ཕུལ་དགོཔ་ཨིན་པས། ད་ནམ་མཁའི་དབྱིངས་རྣམས་ཀྱི་ཚིག་ཟིན་ལྟར་དུ་ཕུལ་བ་ཅིན་ནམ་མཁའི་དབྱིངས་རྣམས་འདི་རྣམ་སྣང་གངས་ཆེན་མཚོ་ཡི་བཀོད་པ་དང་སྦྱར་སྦྱརཝ་ཨིན་ཟེར། རྣམ་སྣང་གངས་ཆེན་མཚོ་ཟེར་མི་འདི་ལོངས་སྐུ་རྣམ་པར་སྣང་མཛད་ཀྱི་ཕྱག་མཐིལ་ལུ་སྤོས་ཆུའི་རྒྱ་མཚོ་འདི་ནང་ལས་ཏོག་གི་པདྨ་25་བརྩེགས་མར་དུ་གནས་ཏེ་ཡོདཔ་ད་མེ་ཏོག་13པ་ཐུགས་ཀ་གི་ཐད་དུ་ཡོད་མི་སྟོང་གསུམ་མི་མཇེད་ཀྱི་ཞིང་བྱེ་བ་ཕྲག་བརྒྱ་འདི་མེ་ཏོག་གི་ཟེའུ་འབྲུ་ཕུལ་ཁ་ཅིག་ནང་ཡོད་ཟེར། ཐུགས་ཀྱི་ཐད་ཀ་ལུ་ཡོད་ནི་འདི་གིས་ད་ལྟོ་ང་བཅས་ར་གི་བསྐལ་པ་བཟང་པོའི་ཞིང་འདི་ནང་ལུ་ཏེ་གསང་སྔགས་རྡོ་རྗེ་ཐེག་པའི་བསྟན་པ་དར་མི་འདི་འདི་ཨིན། ད་དཔེ་འདི་དང་འདྲ་བ་སྦེ་ཏེ་ནམ་མཁའི་དབྱིངས་རྣམས་ཀྱི་ཚིག་ཟིན་ལྟར་གྱི་མཎྜལ་འདི་ཕུལ་བ་ཅིན་དེ་ལས་ནམ་མཁའ་ཐམས་ཅད་སྤོས་ཆུ་གི་རྒྱ་མཚོ། སྤོས་ཆུ་གི་རྒྱ་མཚོ་ནང་ན་ལས་པདྨའི་སྡོང་པོ། པདྨའི་སྡོང་པོ་ཡལ་ག་ལོ་མ་ཟེའུ་འབྲུ་བསམ་གྱིས་མི་ཁྱབ་པ། ཨ་ནི་ཟེའུ་འབྲུ་རེ་རེ་གི་ནང་ན་ལུ་ཡང་སངས་རྒྱས་ཀྱི་ཞིང་ཁམས་དཔག་ཏུ་མེད་པ་གི་རྡུལ་རེ་རེ་གི་ནང་ན་ལུ་ཡང་ཏེ་རྡུལ་སྙེད་ཀྱི་སངས་རྒྱས། ཏེ་འདི་ཚུ་གི་ནང་ན་ལུ་འདས་མ་འོངས་ད་ལྟ་དུས་གསུམ་གྱི་སངས་རྒྱས་ཐམས་ཅད་ཀྱིས་སྔོན་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་པ་ལས་བཟུང་སྟེ་གི་མཛད་པ་ཐམས་ཅད་ཏེ་མིག་འཕྲུལ་ལྟ་བུ་བཀྲ་ལམ་མེར་ཡོད་པ་སྦེ་སྤྲུལ་ཏེ་གི་ཕུལ་དགོཔ་ཨིན་པས། ཏེ་ནམ་མཁའི་དབྱིངས་རྣམས་དང་ཞིང་ཁམས་རྒྱ་མཚོ་དེ་སྦེ་ཕུལ། ད་ང་བཅས་ཀྱིས་ལྟ་བུ་ན་བུ་བསག་ནི་འདི་ས་གཞི་སྤོས་ཆུས་བྱུགས་ཤིང་མེ་ཏོག་བཀྲམ། རི་རབ་གླིང་བཞི་ཉི་ཟླས་བརྒྱན་པ་དེ། སངས་རྒྱས་ཞིང་དུ་དམིགས་ཏེ་ཕུལ་ལོ། འགྲོ་ཀུན་རྣམ་དག་ཞིང་ལ་སྤྱོད་པར་ཤོག་ཟེར་མི་ད་ཨ་ནི་བསག་ནི་ཨིན། ཆུ་རྐྱངམ་ཅིག་ཨིན་ས་ཅི་རུང་ཕུལ་དགོ་མི་འདི་ཆུ་འདི་ལུ་རྩ་ལས་ར་སེར་སྣ་མེདཔ་ཨིན། ཆུ་འདི་ལུ་སེར་སྣ་མེད་ནི་འདི་གིས་དགེ་བའི་རྩ་བ་འདི་ཏེ་རྣམ་པར་དག་པ་སྦེ་འགྱོ་བཏུབ་ཨིན་པས། དེ་བཟུམ་སྦེ་སྤོས་དང་མར་མེ་ལ་སོགས་པ་དང་གཙུག་ལག་ཁང་གི་ནང་ན་ལུ་ཞབས་ཏོག་དང་དགེ་འདུན་ལ་སོགས་པ་ལུ་ཞབས་ཏོག་བསྙེན་བཀུར། དང་པོ་རྒྱ་གར་ནང་འབད་བ་ཅིན་སངས་རྒྱས་དང་བླ་མ་དགེ་བའི་བཤེས་གཉེན་ཚུ་ལུ་མེ་ཏོག་གི་མཆོད་པ་ཕུལ་ལུགས་ཀྱི་སྲོལ་ཡོད། ད་ལྟོ་ང་བཅས་ར་ནཱ་ལུ་ཆུམ་དང་མཛའ་དེ་ར་འབག་འགྱོ་མ་ཤེས། མེ་ཏོག་འབད་བ་ཅིན་ཟན་མི་ཐོབ་པའི་ཚོད་བལྟ་བའི་ཟེར་ཏེ་དགོངསམ་ཁྲེལ་བའི་ཉེན་ཁ་ཡོད། ཏེ་དེ་འབདཝ་ད་མ་པ་ཕུལ་ནི་འདི་མེ་ཏོག་འདི་ཕུལ་བཏུབ་ཨིན་པས། ཏེ་མཆོད་པའི་ཚིག་ཚུ་ནང་ལུ་མང་ཤོས་ར་མེ་ཏོག་འདི་ར་ཐོནམ་ཨིན་པས། ཏེ་སྡིག་པ་བཤགས་ནི་འདི་ཡང་ད་ལྟོ་དངོས་སུ་མཚམས་བཅད་པའི་སྐབས་སུ་རྡོར་སེམས་སྒོམ་བཟླས་ཀྱི་སྒོ་ལས་བཤགསཔ་ཨིན་པས། ལྟ་བུ་ན་བུ་ཏེ་སྡིག་པ་འདི་བཤགས་བཤགས་ས་ར་ཏེ་སྡོད་དགོཔ་ཨིན། ཐ་ན་མ་ཎི་གཅིག་བགྱང་སྟེ་གི་འབད་ས་ཅི་རུང་ཡང་སྡིག་པ་མཐོལ་ལོ་བཤགས་མནོ་བའི་གི་སྐོར་ར་ཅིག་རྐྱབ་ས་ཅི་རུང་སྐོར་ར་རྐྱབ་ནི་དང་དེ་བཟུམ་སྦེ་དགེ་བའི་རྩ་བ་བྱམས་ཤིང་ག་ཅི་ར་འབད་ས་ཅི་རུང་དེའི་ཞོར་དང་ཞོར་ལུ་ཏེ་སྡིག་པ་བཤགས། ད་ཨ་ནི་ད་ཡན་ལག་བདུན་འདི་དོན་དག་འདི་སེམས་ཀྱིས་དྲན། ཚིག་འདི་ཤེས་མི་གིས་ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན་ཟེར་མི་ལས་མར་ཐམས་ཅད་བདག་གིས་བྱང་ཆུབ་ཕྱིར་བསྔོའོ་ཟེར་ལེ་ཤ་མི་འབད་ཚུགས། རྒྱལ་བ་ཀུན་དངོས་བླ་མ་ལ་ལས་བྱང་ཆུབ་སྙིང་པོ་ཐོབ་ཕྱིར་བསྔོ་དེ་འབད་ཚུགས། འདི་འབད་ར་མ་ཚུགས་མི་གིས་ཏེ་ཕྱག་འཚལ་བ་དང་མཆོད་ཅིང་བཤགས་པ་དང་རྗེས་སུ་ཡི་རང་བསྐུལ་ཞིང་གསོལ་བ་ཡི། དགེ་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་བདག་གིས་བྱང་ཆུབ་ཕྱིར་བསྔོའོ་ཟེར་མི་འབད་མ་ཚུགས། ཏེ་རྩ་ལས་ར་མེདཔ་ཨིན། ད་དེ་ལྟ་བུ་མཎྜལ་འདི་བསགས། ཏེ་བསགས་ཚརཝ་ད་ཚོགས་ཞིང་གཡས་སྐོར་གྱིས་བསྡུ། རྩ་བའི་བླ་མ་ལུ་བསྟིམ། ཏེ་བླ་མ་འདི་འོད་དུ་ཞུ་སྟེ་ཏེ་རང་ལུ་བསྟིམ། ཏེ་རང་དང་དབྱེར་མེད་དུ་ཏེ་ཅུང་ཟད་མཉམ་པར་བཞག། དེའི་ངང་ལས་དགེ་རྩ་བསྔོ་འདི་གིས་གྲོལ་ནི་ཨིན། ཀུན་བཟང་བླ་མའི་ཞལ་ལུང་ཚོགས་ཀྱི་ནང་ན་ལུ་འབད་བ་ཅིན་ཀུ་སུ་ལིའི་ཚོགས་གསོག་ལུས་སྦྱིན་བཏང་ནི་ཅིག་གསུངས་ཏེ་ཡོདཔ་ཨིན། ཏེ་སྔོན་འགྲོ་འདི་ནང་ལུ་ཏེ་ཀུ་སུ་ལི་པའི་ཚོགས་གསོག་ལུས་སྦྱིན་བཏང་ནི་འདི་མེད། འདི་ནང་མེད་དེ་འབད་ས་ཅི་རུང་བླ་སྒྲུབ་ཚུ་བཏང་པའི་སྐབས་སུ་ཕྱི་དྲོ་ཀུ་སུ་ལི་པའི་མཆོད་སྦྱིན་ཏེ་ལུས་སྦྱིན་བཏང་ནི་འདི་ཡོདཔ་ཨིན། འདི་ཡོད་དགོ་མི་འདི་གཙོ་བོ་ར་རྒྱུ་ནོར་ལོངས་སྤྱོད་ཐམས་ཅད་ཀྱི་ནང་ལས་ཕངས་ཤོས་ཕངས་ཤོས་གཅེས་ཤོས་གཅེས་ཤོས་འདི་ང་བཅས་ར་གི་ལུས་འདི་ཨིན་པས། འཛིན་པ་ཡང་ལུས་འདི་ལུ་ཆེཝ་ཨིན་པས། གཏམ་དང་ཕན་ཡོན་ཡང་འདི་ཆེཝ་ཨིན་མས། འདི་ཆེཝ་ད་ད་སྔོན་གྱི་བྱང་ཆུབ་སེམས་དཔའ་དེ་རུ་ས་ཐོབ་ཀྱི་སེམས་དཔའ་ཚུ་འབད་བ་ཅིན་མངོན་སུམ་དུ་མགུ་ཏོ་བཏོག། དེ་ལས་མིག་ཏོ་བཏོན། ག་དགོ་མི་འདི་ཏེ་ནཱ་ལས་ཕར་ཡང་བཏང་ཚུགསཔ་ཨིན་པས། ཏེ་གཞན་ལུ་ཕན་ཡང་ཐོགསཔ་ཨིན་པས། ད་ལྟོ་ང་བཅས་ར་སྙིང་རྗེ་བསམ་པ་ཡོངས་སུ་མ་དག་པ་སོ་སོ་སྐྱེ་བོ་ཐ་མལ་པ་གིས་བཏང་ཡང་མི་ཚུགས། ཕ་རོལ་པོ་གཞན་ལུ་ཕན་ཡང་མི་ཐོགས། འདི་གིས་གནམ་མེད་ས་མེད་སྦོམ་ཕན་ཡང་མི་ཐོགས། འདི་ཕན་མ་ཐོགསཔ་ད་ལུས་ཀྱི་མཆོད་སྦྱིན་བཏང་ནི་འདི་ཏེ་གལ་ཆེཝ་ཨིན་པས། འདི་གིས་ཚོགས་རྫོགས་པར་བྱེད་པ་མཎྜལ་གྱི་ཁྲིད་ངོ་མ་འདི་བཤད་ཚར་ཡི། ད་ཆ་མཉམ་གྱིས་འདི་གི་མཐའ་དཔྱད་ཏེ་མདོར་བསྡུས་མདོར་བསྡུས་རེ་ཏེ་སླབ་ནི་ཨིན། ད་ང་བཅས་ར་ཡར་འགོ་ལས་མར་བློ་ལྡོག་རྣམ་བཞི་སྒོམ་པའི་སྐབས་སུ་མདུན་གྱི་ནམ་མཁའ་ལུ་བཅོམ་ལྡན་འདས་ཐུབ་པའི་དབང་པོ་བཞུགས་པར་བསམ། གསོལ་བ་རྩེ་གཅིག་ཏུ་བཏབ། རང་གི་རྒྱུད་ལུ་དལ་འབྱོར་རྙེད་པར་དཀའ་བ་སྐྱེ་བར་བྱིན་གྱིས་བརླབ་ཏུ་གསོལ་ལོ། རྟག་པ་དང་ལས་རྒྱུ་འབྲས་འཁོར་བའི་ཉེས་དམིགས་ལ་སོགས་པ་ཚུལ་བཞིན་དུ་རང་གི་རྒྱུད་ལུ་སྐྱེ་བར་གསོལ་བ་བཏབ་ཞིནམ་ད་ཨ་ནི་གི་དོན་འདི་ཚུ་ག་དེ་ར་དེ་རུ་སྒོམ་བཏུབ། རྒྱུན་སྦྱོར་དུས་སུ་ལུ་ཡང་སྒོམ་བཏུབ། དེ་ལས་ནཱ་ལས་མར་གྱི་ཕྱག་འབུམ་ སྔོན་འགྲོ་གི་ཐད་ཁར་ཡོདཔ་ད་ད་ལྟོ་ང་བཅས་ར་འབྱོར་པ་ཕུན་སུམ་ཚོགས་སྟབས་བདེ་ཁོ་ར་གི་ལཱ་འདི་ར་ར་ཆོས་འདི་རིམ་པ་བཞིན་དུ་འབད་བའི་གི་གོ་སྐབས་ཡོད་མི་གི་ཏེ་གྲ་སྒྲིག་ཚུ་ག་ར་ཚངམ་སྦེ་རྐྱབ། ཡར་རི་ཁྲོད་ལུ་སོང་མཚམས་ཁང་འཚོལ། མཚམས་ཁང་འདི་ནང་ལུ་ཟླཝ་བཞི་ལང་པའི་གི་མཐུན་རྐྱེན་ཚུ་ཡང་བཀོ་ཆ་འབད། ཐུན་བཏང་པའི་སྐབས་སུ་ཡང་མགུ་ལས་ཚོགས་འཁོར་བསྐོར། མར་སྒོ་ཁ་ལུ་ཐོ་བཀལ། ཏེ་ནང་ན་ལུ་མཆོདཔ་དང་གཏོརམ། སྔོན་འགྲོ་ཁོ་ར་ལུ་གཏོརམ་དགོཔ་མེད། ཚོགས་འཁོར་རེ་དང་དེ་བཟུམ་སྦེ་འཕྲིན་བཅོལ་འབད་ནི་གི་གཏོར་མ་རེ་བཞེངས། ད་དྲོ་པ་ལས་ཏེ་ཐུན་འགོ་བཙུགས། ཉི་མ་རེ་ལུ་ཐུན་ཏེ་བཞི་བཞི་ངག་བཅད་སྦེ། ད་མི་དང་ཕྱེ་སྟེ་བཏང་དགོ་རུང་འདྲ། མ་ཕྱེ་བར་བཏང་དགོ་རུང་འདྲ། ཏེ་མ་ཕྱེ་བར་བཏང་ནི་ཡོད། ཕྱེ་སྟེ་བཏང་ནི་ཡོད། ཏེ་རབ་ཀྱིས་དེ་སྦེ་བཏང་པས་ཟེར། དེ་སྦེ་བཏང་རུང་ཡང་བཏང་བཏུབ་ཨིན། དེ་སྦེ་གནད་ཅིག་མ་འགྲིག་མི་གི་ལ་ལུ་གིས་ཐེངས་དང་པ་དུ་ཅི་བཟུམ་ཅིག་ནང་རྒྱ་སྐད་ཅ་ལ་སྒྲིག་ཞིནམ་ད་ཕྱག་འབུམ་རྐྱངམ་ཅིག་བཏོན། ད་ཨ་ནི་ཕྱག་འབུམ་འདི་ཚངམ་ད་ཐུན་གྲོལ། ད་རུང་ར་ཕར་དང་ཚུར་བཀོ་ཆ་རེ་འབད་དེ་སང་ཕོད་དེ་ཅིག་ཁ་ལས་ད་རུང་ར་ལོག་སྟེ་གི་ཡིག་བརྒྱ་བཙུགས་ཏེ་གི་ཏེ་ཨ་ནི་སྦེ་མཐའ་སྐྱེལ་མི་ཡང་ཡོད། ལ་ལུ་ཅིག་གིས་ཡང་ཕྱག་འབུམ་རྐྱངམ་ཅིག་བཏང་བཞག་སྟེ་གི་མར་གཞན་རྩ་ལས་ར་བཏང་མ་ཚུགས་མི་ཡང་ཡོད། ད་དེ་སྦེ་ཡང་གནད་ཅིག་མ་འགྲིག་མི་གི་གནད་ཅིག་ད་མ་འགྲིག་ཟེར་རུང་འདྲ། ཏེ་ལ་ལུ་ཅིག་རྟེན་བཟང་པོ་ཚུ་གི་སྐུ་མདུན་ལུ་ཕྱག་འཚལ་མི། དཔེར་ན་ལྷ་ས་ཇོ་བོ་སྐུ་མདུན་ལུ་སོང་སྟེ་གི་ཏེ་ཇོ་བོ་སྐུ་མདུན་ལུ་ཕྱག་འབུམ་བཏོན་མི། ད་འདི་ཚུ་སྒོ་བསྡམ་ནི་ལོ་ག་ཅི་ལོ་ཟེར་མི་ཚུ་ག་ནི་ཡང་འབད་མི་དགོ། ཏེ་རུང་རྟེན་རྣམ་པར་དག་པ་གི་སྐུ་མདུན་ལུ་ཏེ་ཡར་འགྱོ་ཕྱག་འབུམ་བཏོན་སྦེ་འོང་མི། ཏེ་ལ་ལུ་གིས་མར་རྡོ་རྗེ་གདན་བཟུམ་ཅིག་ལུ་སོང་སྟེ་གི་ཕྱག་འབུམ་བཏོན་ཏེ་འོང་མི། དེ་སྦེ་ཡང་བཏོན་ཆོག་ཟེར་སླབ་ནི་ཨིན། དེ་སྦེ་ཡང་གནད་ཅིག་མ་འགྲིག་མི་ལ་ལུ་ཧེ་མ་འབད་བ་ཅིན་བོད་བཟུམ་ཅིག་གི་ནང་ལས་ཡར་བླམ་སྦོམ་ཅིག་གི་སྐུ་མདུན་ལུ་སོངམ་ད་ལྟ་བུ་ན་བུ་ཆོས་སྒྲུབ་ནི་གི་རང་དབང་མེད་པར་བླམ་འདི་གི་ཕྱག་ཞུ། ཏེ་བླ་མ་ལ་ལུ་ཅིག་ལུ་གསོལ་བམ་ཡོད་མི་དེ་ཡོདཔ་ཨིན་པས། ཏེ་ཨ་ནི་ཚུ་གསོལ་བམ་འཚོལ་བར་འགྱོ་དགོཔ་ཨིན་མས། ཏེ་ཨ་ནི་གསོལ་བམ་འཚོལ་བར་འགྱོཝ་ད་སྤང་ནང་ལས་ཕྱག་འཚལ་འཚལ་ཕྱག་འབུམ་བཏོན་མི་ཡང་ཡོད་ཟེར་སླབ་ནི་ཨིན། ལ་ལུ་ཅིག་གིས་འདི་ཚུ་འདི་ཁྲོམ་ཁ་བཟུམ་ཅིག་ཁྱིམ་ནང་འབདཝ་ད་སྟབས་མ་འགྲིག་པར་ཏེ་ཉི་མ་ག་ལས་བྱག་ཕུག་བཟུམ་ཅིག་ནང་སོང་སྟེ་གི་ཕྱག་འཚལ་འཚལ་ཕྱག་ག་ཐོབ་མི་ཅིག་འཚལ་ཏེ་གི་ཏེ་ཕྱག་འབུམ་བཏོན་ཏེ་འོང་མི་ཡང་ཡོད། འདི་བཟུམ་ཡང་འབད་བཏུབ་ཨིན། ལ་ལུ་ཅིག་ད་རང་རང་སོ་སོ་གི་གཞུང་གི་ལཱ་བཟུམ་ཏེ་ལ་ལུ་ཅིག་ཡང་གོང་མ་གི་ཕྱག་ཞུ་འདི་གིས་ཏེ་འབད་ལོང་མེད་མི་གི་ཆོས་ལུ་འདུན་པ་ཡོད་མི་དྲོ་པ་ཕྱི་རུ་དྲོ་པ་ཕྱི་རུ་ཕྱག་བརྒྱ་རེ་རེ་གཉིས་གཉིས་ག་ཐོབ་སྦེ་འཚལ་ཏེ་གི་ཏེ་ཕྱག་འབུམ་བཏོན་མི་ཡང་ཡོད་ཟེར་སླབ་ནི། འདི་ཚུ་ག་ར་འབད་ཆོག། ཕྱག་འབུམ་གྱི་སྐབས་ལུ་ཏེ་ཨིན་ཅི་མིན་ཅི་སྒོ་བསྡམས་ཏེ་གི་ཡོངས་སུ་རྫོགས་པ་སྦེ་བཏོན་མ་ཚུགས་རུང་ཡང་འབད་བཏུབ། ཐབས་ཤེས་འདི་བཟུམ་ཡོདཔ་ཨིན། འདི་ཡང་རང་གིས་རྣམ་པར་དག་པ་སྦེ་འབད་ལོང་ཡོད་བཞིན་དུ་འབད་བ་ག་མནོ་ས་ག་དེ་འབད་རུང་བཏུབ་མནོ་སྟེ་གི་འབད་བ་ཅིན་མི་བཏུབ། ཁོ་རང་བཞིན་གྱིས་དེ་རུང་འབད་ལོང་མེད་མི་འདི་དེའི་སྐབས་སུ་ལས་ཏེ་ས་གོ་སྟོན་ཡི་སྟོན་ཡི་ག་དེ་སྦེ་འབད་རུང་རྩ་ལས་མ་བཏངམ་ལས་གྲབས་ཅིག་འབད་ཆོག་ཟེར་སླབ་ནི་ཨིན། འདི་བཟུམ་སྦེ་ཕྱག་གི་སྐྱབས་འགྲོ་ཚོགས་ཞིང་འདི་ཚུ་ཚིག་ནང་ལས་ཐོན་དོ་བཟུམ་སྦེ་ཡོངས་སུ་རྫོགས་པ་སྦེ་གསལ་བཏབ་སྟེ་གི་ཏེ་དམིགས་པ་ཚུ་ཚུལ་བཞིན་དུ་བསྐྱེད་དེ་གི་ཕྱག་འབུམ་བཏོན་རུང་བཏུབ་ཨིན། ཡོངས་སུ་རྫོགས་པ་གསལ་བཏབ་མ་ཚུགས་མི་གི་ཏེ་མདུན་གྱི་ནམ་མཁའ་ལུ་ཏེ་རྩ་བའི་བླ་མ་རྡོ་རྗེ་འཆང་དང་དབྱེར་མེད་པ་སྦེ་གསལ་བཏབ་སྟེ་གི་དེའི་སྐུ་མདུན་ལས་ཕྱག་འཚལ་ད་རུང་བཏུབ་ཟེར་སླབ་ནི་ཨིན། ཡང་ན་བླ་མ་དང་གུ་རུ་རིན་པོ་ཆེ་དབྱེར་མེད་པ་གསལ་ཏེ་གི་དེའི་སྐུ་མདུན་ལས་ཕྱག་འཚལ་ད་རུང་བཏུབ་ཟེར་སླབ་ནི་ཨིན། ཡང་ན་བླ་མ་དང་སངས་རྒྱས་ཤཱཀྱ་ཐུབ་པ་དབྱེར་མེད་པ་སྦེ་གསལ་བཏབ་སྟེ་གི་ཕྱག་འཚལ་རུང་བཏུབ་ཟེར་སླབ་ནི་ཨིན། ཡང་ན་བླ་མ་དང་འཕགས་པ་སྤྱན་རས་གཟིགས་དབྱེར་མེད་པ་གསལ་བཏབ་སྟེ་གི་ཕྱག་འཚལ་ད་རུང་བཏུབ་ཟེར་སླབ་ནི་ཨིན། ག་ཅི་སྦེ་ཟེར་བ་ཅིན་སངས་རྒྱས་ཐམས་ཅད་ད་ངོ་བོ་གཅིག་ཨིན་མས། ངོ་བོ་གཅིག་རྣམ་པ་གང་འདུལ་དུ་ཤར་བ། དཔེར་ན་ཆུ་ཀླུང་གི་ནང་ན་ལུ་གཟུགས་བརྙན་ལེ་ཤ་ཤར་དོ་བཟུམ། ང་བཅས་ར་བྱི་རིལ་གུ་རམ་གཅིག་གིས་ལ་ལུ་དཀརཔོ་བཟོ། ལ་ལུ་སེརཔོ་བཟོ། ལ་ལུ་དམརཔོ་བཟོ། ལ་ལུ་ཐི་རི་རི་བཟོ། ལ་ལུ་ཅུ་ཅུ་ནང་ན་སྦེ་བཟོ་བཞག་ས་ཅི་རུང་ཕར་རོ་མངར་བ་གཅིག་ཨིན་དོ་བཟུམ་སྦེ་སངས་རྒྱས་ཐམས་ཅད་ཀྱང་ཏེ་གང་ལ་གང་འདུལ་གྱི་གཟུགས་སྐུར་སྟོན་པ་མ་གཏོགས་ངོ་བོ་གཅིག་ཨིན་པས། ཏེ་གཅིག་ལུ་གསོལ་བ་བཏབ་པའི་སྐབས་སུ་སངས་རྒྱས་གཞན་ཐམས་ཅད་འདི་གི་རྣམ་པར་སྤྲུལ་པ་སྦེ་ཤེས་དགོ། དེ་སྦེ་མ་ཤེསཔ་འདྲཝ་ཅིག་འབད་ས་ཅིན་སངས་རྒྱས་གཅིག་ལུ་གསོལཝ་བཏབ་ད་གཅིག་ལུ་གསོལ། གཅིག་ལུ་གསོལཝ་བཏབ་ད་གཅིག་ལུ་གསོལ། ཆ་མཉམ་གསོལཝ་བཏབ་སྒོམ་གེ་མནོ་བ་ཅིན་མང་སྟེ་གིས་སྒོམ་ཡང་མ་ཚར། གཅིག་ལུ་འབད་གེ་ཟེར་བ་ཅིན་ཕར་ཉེ་རིང་ཕྱེ་དོ་བཟུམ་སྦེ་ག་དེ་ལས་རྐྱབ་རུང་མ་ཎི་ག་ཙང་ཙང་ཨིན། འདི་གི་གནད་ངོ་མ་གཅིག་ཤེསཔ་འདྲཝ་ཅིག་འབད་ས་ཅིན་གཅིག་གིས་ཏེ་ཆ་མཉམ་གྱི་ཁྱད་ཆོས་ཨིན། དཔེར་ན་ལྷ་གཅིག་སྒྲུབ་པས་ལྷ་བརྒྱ་སྒྲུབ་ཟེར་དེ་སྦེ་སྒྲུབ་ཚུགསཔ་ཨིན། ཚིག་འདི་ཚུ་ཡང་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆིའོ། ཨ་ནི་མ་ནམ་བཞི་སྐོར་འདི་འབད་ས་ཅི་རུང་ཡང་དེ་ལས་འབད་མ་ཚུགསཔ་ག་ནི་ཡང་མེད། ལྷབ་རུང་ཡང་ལྷབ་ཚུགས། ཏེ་གལ་སྲིད་ཀྱི་འདི་འབད་མ་ཚུགས་པར་ཐེག་པ་སྤྱི་ཡི་སྐྱབས་འགྲོ་བླ་མ་ལ་སྐྱབས་སུ་མཆིའོ། སངས་རྒྱས་ལ་སྐྱབས་སུ་མཆིའོ། ཆོས་ལ་སྐྱབས་སུ་མཆིའོ། དགེ་འདུན་ལ་སྐྱབས་སུ་མཆིའོ་ཟེར་འདི་དེ་ལྷབ་ཡང་མ་དགོ་པར་ང་བཅས་ར་འབྲུག་དང་བོད་ཆོས་ལྡན་གྱི་ཞིང་ཁམས་ལུ་སྐྱེས་མི་འདི་ཚུ་ཨ་མ་དང་མ་ཎི་མཉམ་དུ་བྱས་པའི་ས་ཟེར། མ་ཎི་ལོ་བཛྲ་གུ་རུ་ལོ་དྲེགས་པ་ཅན་རྐྱབ་ད་བླ་མ་ལ་ཕྱག་འཚལ་ལོ་ཟེར་མི་འདི་ཚུ་རྩ་ལས་ར་སླབ་མ་དགོ་པར་ཨ་ལུ་ཆུང་ཀུ་མ་ལས་ཨ་མ་ཟེར་ཨའི་སླབ་ཤེས་པའི་སྒོ་ལས་འདི་ཚུ་འདྲ་འདྲ་ཤེས་འོང་པའི་གི་ཚིག་ཨིན་མས། འདི་འབད་ནི་འདི་གིས་གནམ་མེད་ས་མེད་འཇམ་ཏོང་ཏོ་ཨིན། སྟབས་བདེ་ཏོག་ཏོ་ཨིན། ག་དེ་སྦེ་གི་འབད་ས་ཅི་རུང་དོན་མཐར་ཐུག་ལུ་སྐྱབས་སུ་འགྲོ་བ་བཟུམ་ཅིག་གི་སྐབས་ལུ་སྐྱབས་ཡུལ་འདི་བདུད་ཨིན་ལོ་བཙན་ཨིན་ལོ་འཇིག་རྟེན་གྱི་ལྷ་མཐུ་བོ་ཆེ་འདི་ཚུ་ལུ་ཆེད་དུ་སྐྱབས་འཚོལ་དགོ་མི་འདི་མི་ཐོན། ད་ར་ནཝ་ཚཝ་གིས་བརྡུང་འདི་གིས་ག་ཅི་ལོ་ཟེར་བའི་སྐབས་སུ་མི་འུ་ཐུགཔ་ད་ག་ནི་ལུ་ཡང་སྐྱབས་འཚོལ་མི་ཡོད། ཉི་མ་ལོ་ཟླ་བ་ལོ་ཚངས་པ་ལོ་དབང་ཕྱུག་ལོ་ཟེར་མི་ཚུ་མ་ཡིན་པར་སངས་རྒྱས་ཆོས་དང་དགེ་འདུན་གསུམ་འདི་ར་ར་སྐྱབས་གནས་ཀྱི་མཐར་ཐུག་ཨིན་པ་ཤེས་དགོ་ཟེར་སླབ་ནི་ཨིན། ཆོས་སྐུ་ལོངས་སྐུ་སྤྲུལ་སྐུ་ལ་སོགས་པ་རྣམ་གཞག་ག་དེ་ཅིག་མང་ས་ཅི་རུང་དང་དགེ་འདུན་གསུམ་ལས་ལོགས་སུ་གྱུར་པ་ཅིག་རྩ་ལས་ར་མེདཔ་ཨིན། སངས་རྒྱས་ཆོས་དང་དགེ་འདུན་གསུམ་དེ་སྐྱབས་གནས་ཀྱི་མཐར་ཐུག་ཨིན་པ་ཤེས་ཏེ་འདི་ལུ་སྐྱབས་སུ་འགྱོ་ནི་གི་གཅིག། འདི་ལུ་སྐྱབས་སུ་འགྱོཝ་ད་རང་གཅིག་པུ་མ་ཡིན་པར་རང་དང་སེམས་ཅན་ཐམས་ཅད་སྐྱབས་ཀྱི་འོག་ཏུ་ཚུད་པའི་མནོ་ནི་འདི་གིས་གཉིས། འདི་གི་ཀུན་སློང་འདི་ཚེ་ད་ལྟ་གི་སྡུག་བསྔལ་འཁྱམས་ཞིནམ་སྐྱབས་ནི་མ་ཡིན་པར་འཁོར་བ་གི་སྡུག་བསྔལ་གྱི་འཇིགས་པ་ལས་གྲོལ་བའི་ཆེད་དུ་དེ་སྐྱབས་འཚོལ་དགོ། བསམ་པ་འདི་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་དུས་ཡུན་འདི་ལོ་དང་ཟླ་བ་མི་ཚེ་གཅིག་དང་གཉིས་མ་ཡིན་པར་དུས་ད་རེས་ལས་འགོ་བཟུང་སྟེ་ཇི་སྲིད་བྱང་ཆུབ་སྙིང་པོ་མ་ཐོབ་ཀྱི་བར་དུ་སྐྱབས་སུ་མཆི་མནོ་བའི་གི་ད་ཨ་ནི་ངེས་པར་དུ་དགོཔ་ཨིན། ཨ་ནི་ཡོདཔ་འདྲཝ་ཅིག་འབད་ས་ཅིན་ག་དེ་སྦེ་འབད་ས་ཅི་རུང་ཆོས་དོན་དང་ལྡན་པ་གི་ཐོག་ལུ་འགྱོ་ཚུགས་ཟེར་སླབ་ནི་ཨིན། འདི་བཟུམ་སྦེ་སེམས་བསྐྱེད་ཀྱི་སྐབས་སུ་ལུ་བྱང་ཆུབ་ཀྱི་སེམས་བསྐྱེད། ཨ་ནི་སེམས་བསྐྱེད་འདི་ད་ལྟོ་སེམས་བསྐྱེད་ལོགས་སུ་བཏོན་བཞག་པ་མ་གཏོགས་ཆ་མཉམ་འདི་ནང་ལུ་སེམས་བསྐྱེད་འདི་གིས་རྩིས་ཟིན་དགོཔ་ཨིན། ཨ་ནི་སེམས་བསྐྱེད་འདི་གིས་རྩིས་ཟིན་ཡར་སོང་པ་ཅིན་ག་ཅི་ར་འབད་ས་ཅི་རུང་ཐེག་པ་ཆེན་པོའི་ལམ་དུ་འགྲོ་སྟེ་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ལུ་འགྱུར་ཏེ་གི་འགྱོ་འོང་། སེམས་བསྐྱེད་ཀྱིས་རྩིས་མ་ཟིན་པ་ཅིན་དེ་ལམ་དུ་ལུ་འགྱོ་མ་བཏུབ་པས། སེམས་བསྐྱེད་འདི་གིས་རྩིས་ཟིནམ་ད་དུས་རྒྱུན་དུ་ལུ་བྱང་ཆུབ་སེམས་ཀྱི་བསླབ་བྱ་ཚད་མེད་བཞི་བྱམས་སྙིང་རྗེ་དགའ་བ་བཏང་སྙོམས་བྱམས་པ་སྒོམ་ནི་འདི་གལ་ཆེ་དྲགས་ཨིན། བྱམས་པ་སྒོམ་པའི་སྐབས་སུ་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར། སེམས་ཅན་ཐམས་ཅད་ད་ལྟོ་བདེ་བ་ཐོབ་སྟེ་ཡོད་མི་ཅིག་ལུ་དམིགས་དགོ། སེམས་ཅན་ག་ར་བདེ་བ་དགའ་ཏོག་ཏོ་སྐྱིད་ཏོང་ཏོ་ཡོད་མི་འདི་འདི་བཟུམ་སྦེ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བདེ་བ་དང་ལྡན་བཅུག། བདེ་བ་ཐོབ་པའི་གི་རྒྱུ་འདི་དད་པ་ངེས་འབྱུང་བྱང་ཆུབ་ཀྱི་སེམས་ཨིན་པས། བདེ་བ་ཐོབ་ནི་གི་རྒྱུ་དད་པ་ངེས་འབྱུང་བྱང་ཆུབ་ཀྱི་སེམས་དང་ཡང་ལྡན་བཅུག་ཟེར། མནོ་བསམ་ཡང་དེ་སྦེ་བཏངམ་མ་ཚད་ཡུན་རིངམོ་སྦེ་སེམས་ཅན་ཐམས་ཅད་ལུ་བྱམས་པ་འདི་ཏེ་ཡུན་རིངམོ་སྦེ་སྒོམ་དགོཔ་ཨིན། འདི་བཟུམ་སྦེ་སྙིང་རྗེ་ཟེར་མི་འདི་སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག་ཟེར། སེམས་ཅན་སྡུག་བསྔལ་གྱིས་མནར་སྡོད་མི་ཅིག་ལུ་དམིགས་ཏེ་གི་དཔེར་ན་དམྱལ་བའི་སྡུག་བསྔལ་ཡི་དྭགས་ཀྱི་སྡུག་བསྔལ་ད་ལྟོ་ང་བཅས་འཇིག་རྟེན་མི་ཡུལ་ནང་འབད་ས་ཅི་རུང་སྡུག་བསྔལ་གྱིས་ཉམ་ཐག་མི་ཅིག་ལུ་བལྟ་སྟེ་གི་སེམས་ཅན་ཐམས་ཅད་ལུ་སྡུག་བསྔལ་འདི་ལྟ་བུ་འོང་། སྡུག་བསྔལ་འདི་ལས་བྲལ་བཅུག། སྡུག་བསྔལ་འདི་ལྟ་བུ་མྱོང་བའི་རྒྱུ་འདི་འདོད་ཆགས་ཞེ་སྡང་གཏི་མུག་གསུམ། ཨ་ནི་སྡུག་བསྔལ་གྱི་རྒྱུ་དང་བཅས་པ་བྲལ་བཅུག་ཟེར། སྡུག་བསྔལ་གྱི་རྒྱུ་འདི་དང་མ་བྲལ་འགྱོ་ཅི་འབད་ས་ཅིན་འབྲས་བུ་འདི་ཕར་སྤང་མི་ཚུགས། དཔེར་ན་མེ་འདི་མ་སྤངས་པ་ཅིན་མེ་འདི་གིས་འཚིག་ནི་འདི་བཞག་མི་བཏུབ། དཔེ་འདི་དང་འདྲ་བ་སྦེ། ད་དགའ་བ་ད་སེམས་ཅན་བདེ་བ་ཐོབ་ཚར་མི་ཆ་ཁྱབ་འདི་བདེ་བ་འདི་ལས་དུས་ནམ་ཡང་འབྲལ་མ་བཅུག་ཟེར། ལྟ་བུ་ན་བུ་ར་ཏེ་བདེ་བ་འདི་ལྟ་བུ་དང་ལྡན་བཅུག་ཟེར། བདེ་བ་ཐོབ་ཚར་མི་ཆ་ཁྱབ་ལུ་ད་དེ་ཡང་སེམས་ཀྱི་ངལ་རངས་གནམ་མེད་ས་མེད་དགའ་བ་དཔག་ཏུ་མེད་པ་སྐྱེས་ཏེ་གིན་ཏེ་དགའ་བ་སྒོམ་དགོཔ་ཨིན་པས། བཏང་སྙོམས་གོ་རིམ་གྱི་བཏང་སྙོམས་འདི་མར་མཇུག་ལས་ཐོན་པ་མ་གཏོགས་སྒོམ་པའི་སྐབས་སུ་དང་པོ་བཏང་སྙོམས་ལས་སྦེ་འགོ་བཙུགས་ཏེ་གིན་འདི་འབད་དགོ་ཟེར་གསུངས་འདུག། དགྲ་ལུ་ཞེ་སྡང་སྐྱེ་ནི་ཡོད། གཉེན་ལུ་ཆགས་པ་སྐྱེ་ནི་ཡོད། དགྲ་གཉེན་ཟེར་མི་འདི་ཚུ་མཐར་ཐུག་ལུ་མ་ངེས་པ་ཨིན། ད་ལྟོ་ང་བཅས་ར་མི་གཅིག་ལུ་ངལ་མ་རངས་མི་གཅིག་གིས་བལྟ་བ་ཅིན་དགྲ་སྦེ་མཐོང་། འཆམ་ཏོག་ཏོ་གཅིག་གིས་བལྟ་བ་ཅིན་གཉེན་སྦེ་མཐོང་། འཇམ་ཤ་ཡང་མ་སོང་འཆམ་ཡང་མ་འཆམ་མི་བར་ན་ཀོ་གིས་བལྟ་བ་ཅིན་བར་ན་ཀོ་རན་ཏོག་ཏོ་ཅིག་སྦེ་མཐོང་། ད་ལྟོ་གི་དགྲ་འབད་མི་ཚུ་ཡང་ཚེ་རབས་སྔ་མ་གི་གཉེན། ད་ལྟོ་གི་གཉེན་འབད་མི་ཚུ་ཡང་ཚེ་རབས་སྔ་མ་གི་དགྲ། དགྲ་གཉེན་བར་མ་གསུམ་ལུ་རྩ་ལས་ར་ངེས་པ་མེདཔ་ཨིན་པས། འདི་གི་ལོ་རྒྱུས་ཏེ་ད་ལྟོ་ང་བཅས་ར་ལ་ལུ་ཅིག་གིས་ཏེ་འཁྲབ་སྟོན་གྱི་ནང་ན་ལུ་བཟོ་སྟེ་གི་ཡང་འདུག། སྤྱིར་གྱིས་འཕགས་པ་ཀ་ཏྱ་ཡ་ན་གིས་གཟིགས་པའི་དོན་ཨིན། ཕ་ཤ་ཟ་ཞིང་མ་ལ་བརྡེག། གསོད་པའི་འགྲོ་བ་སྤངས་ན་སུ། ཆུང་མས་ཁྱོ་ཡི་རུས་པ་འཆའ། འཁོར་བའི་ཆོས་ལ་གད་མོ་བྲོ་ཟེར་མི་འདི་མདོ་སྡེ་ནང་ལུ་ཀ་ཏྱ་ཡ་ན་གིས་གཟིགས་ཚུལ་དང་གཅིག་གི་ནང་ལུ་འཕགས་པ་མོའུ་འགལ་གྱི་བུ་གིས་གཟིགས་པའི་དོན་ནི་ཡོད། ཏེ་མ་པ་གཉིས་ཆ་ར་གིས་ར་གཟིགས་གཟིགསཔ་འོང་། ཡང་ན་ཁག་གཉིས་སྦེ་གཟིགས་གཟིགསཔ་འོང་། མོའུ་འགལ་གྱི་བུ་གིས་གཟིགས་མི་འདི་ཡང་གཏམ་རྒྱུད་ཡ་མཚན་ཆེ་ཏོག་ཏོ་ཡོད། སྔོན་ཁྱིམ་གཅིག་གི་ནང་ན་ལུ་བཟའ་ཚང་གཅིག་ཡོདཔ་ད་ལུ་ ཨཔ་འདི་གིས་བཙག་མ་སྡོད་པར་ཏེ་གཞན་ཁར་སོང་སྟེ་གིས་གཞན་གྱི་ཨམ་སྲུ་བརྐུ། ཧ་གི་འདི་གིས་ཙིགཔ་ཟ་ཨཔ་འདི་བསད་བཏང་ད་ནུག། ཨཔ་འདི་བསད་བཏངམ་ད་ཨཔ་འདི་ཁོང་ར་གི་སྦོ་ལོགས་ཁ་གི་ཆུ་འོབས་འཐུང་ས་གི་ཆུའི་རྫིང་ནང་ལུ་ཉ་སྦེ་སྐྱེས། ཨའི་འདི་ཡང་ཤི་སོ་ནུག། ཨའི་འདི་ཤི་སྟེ་གིས་རོ་ཁྱི་ལུ་སྐྱེས། ཨཔ་འདི་བསད་མི་བྱམས་ཆེན་འདི་བུམོ་འདི་གི་བུ་སྦེ་སྐྱེས། ཨཔ་བསད་མི་གི་བྱམས་ཆེན་འདི་རང་གི་བུ་ཨིན་མནོ་ཕངས་པ་ལུ་བཟུང་། ཆུ་ནང་ལུ་ཨ་པའི་སྐྱེཝ་ཉ་འདི་ཕར་ལས་ཚུར་བཟུང་སྟེ་བཙོ་ཟ། ཏེ་ཉའི་རུ་ཏོ་གདོང་ཁར་སྤུངམ་ད་ཨའི་གི་སྐྱེཝ་རོ་ཁྱི་འདི་གིས་ཏེ་ཉའི་རུ་ཏོ་འདི་ཟ་བར་འོངམ་ད་ཏེ་རོ་ཁྱི་འདི་ཏེ་ས་གིས་བརྡུང་བཏང་། ཨ་ནི་སྐབས་ལུ་འཕགས་པ་མོའུ་འགལ་གྱི་བུ་བསོད་སྙོམས་ལུ་བྱོནམ་ད་འདི་ནང་ལུ་སྡོད་མི་འདི་ཡང་སེར་སྣ་ཅན་འབད་ནི་འདི་གིས་ག་ནི་ཡང་མ་དྲངས་པས། འདི་སྦོ་ལོགས་ཁར་སྡོད་མི་མི་གཅིག་ཡོད་མས། ཨ་ནི་མི་འདི་གི་མནོ་བསམ་ལུ་ཝའི་ད་འཕགས་པ་མོའུ་འགལ་གྱི་བུ་ཟེར་མི་འདི་སངས་རྒྱས་ཀྱི་ཉན་ཐོས་ཡོད་ན་མེད་ན་རྫུ་འཕྲུལ་ཅན་གྱི་མཆོག། ལྷ་ཡི་དབང་པོ་རྣམ་པར་རྒྱལ་བའི་ཁང་བཟང་ཞབས་ཀྱི་མཐེ་བོང་གིས་སྒུལ་ཚུགས་མི། ཀླུ་ཡི་རྒྱལ་པོ་དགའ་བོ་དང་ཉེ་དགའ་བཏུལ་ཚུགས་མི། དགྲ་བཅོམ་པ་ཆེན་པོ་འདི་བཟུམ་ག་ནི་ཡང་མ་དྲངས་པར་ལྷུང་བཟེད་སྟོང་སྦེ་ལོག་བཏང་དཔ་ད་རྔམ་པས་སྨ་རེ་ཡ་མཚན་ཆེ་སྨ་རེ་མནོ་སྡོདཔ་ད་འཕགས་པ་མོའུ་འགལ་གྱི་བུ་གིས་འདི་འདི་མི་རྔམ། འདི་བས་ཡང་ཨ་ནི་རྔམ། དགྲ་བོ་འདི་པང་ནང་བཟུང་། ཨ་པའི་ཤ་འདི་ཟ། ཨའི་འདི་ཏེ་ས་གིས་བརྡུང་འབད་མི་འདི་ཨ་ནི་ཨིན་ཟེར། དེ་ཁར་མོའུ་འགལ་གྱི་བུ་གིས་ཨ་ནི་གསུངས་གསུངསམ་ཨིན་ཟེར་མདོ་སྡེ་ཅིག་ནང་ལུ་ཨ་ནི་སྦེ་ཐོན་ནི་ཡོད། ཨ་ནི་འབདཝ་ད་ང་བཅས་ར་གི་དགྲ་གཉེན་འདི་ཚུ་ག་ར་ངེས་པ་མེདཔ་ད་ག་ར་བཏང་སྙོམས་ཆེན་པོའི་ངང་ལུ་ཏེ་བཞག་དགོཔ་ཨིན། ག་ར་དགྲ་གཉེན་ལུ་ཏེ་ཆགས་སྡང་ཉེ་རིང་མེད་པར་བཏང་སྙོམས་བཞག་ནི་དང་། དེ་ལས་ཨ་ནི་སེམས་ཅན་ཚུ་གི་རྒྱུད་ལུ་ཉེ་རིང་ཆགས་སྡང་རྒྱུ་བ་ནི་ཆགས་སྡང་ཚུ་སྤང་བཅུག། འདི་ཚུ་མེད་པར་སེམས་ཅན་ཚུ་གི་རྒྱུད་ལུ་ཡང་ཏེ་བཏང་སྙོམས་ཆེན་པོ་འདི་སྐྱེ་བཅུག་མནོ་བའི་གི་ལུ་བསམ་སྟེ་གིས་ཏེ་ཨ་ནི་ཚུ་སྒོམ་དགོཔ་ཨིན་མས། ད་བྱམས་སྙིང་རྗེ་གི་སྒོམ་ཐངས་འདི་དེ་སྦེ་ཨིན་མས། མི་སྡུག་པ་སྒོམ་པ་ཟེར་མི་ཅིག་ཡོད། ད་ད་རེས་ནངས་པ་མ་གཞི་སྤྱིར་གྱིས་ང་བཅས་ར་གིས་ཆོས་འདི་བཤད་དགོ་པ་ཅིན་བླ་མ་དགེ་བའི་བཤེས་གཉེན་བསྟེན་ཏེ་གིས་ཐོས་བསམ་སྒོམ་གསུམ་འབད་དེ་དེ་ལས་བཤད་ནི་མ་གཏོགས་ཡོད་ཚད་མེད་ཚད་གཞན་གྱི་གདོང་ཁ་ལུ་བཤད་པའི་གི་ལུགས་སྲོལ་མེད། མེད་དེ་གིས་འབད་ས་ཅིག་རུང་ད་རེས་ནངས་པ་ཆོས་ཟེར་མི་འདི་ཏེ་ཨུ་ཚུགས་བསྐྱེད་དེ་གིས་ཉན་མི་ཡོད་རུང་ཡོད་མེད་རུང་མེད། ཏེ་རྣམ་ཅོ་རྩ་བ་ལས་ཕར་བཤད། ཐབས་རྣམ་པ་སྣ་ཚོགས་ཀྱིས་བསླུ། རང་གི་སྡེ་ཚན་ནང་ལུ་བཙུགས། ཏེ་ཡར་ལས་མར་གྱི་བརྒྱུད་པ་ཟེར་ཡང་མ་དགོ་པར་ཁྱི་དང་གློ་བ་འཕྲད་དོ་བཟུམ་སྦེ་ག་མནོ་ས་ལས་ཕར་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་བྱ་ག་ཅི་ཐོབ་ཨིན་ན། གནས་སྐབས་ལམ་ག་ཅི་དང་མཐུནམ་ཨིན་ན། སྐྱེས་བུ་ཆེ་འབྲིང་ཆུང་གསུམ་ག་ཅི་ཁོངས་སུ་ཚུདཔ་ཨིན་ན། འདི་ཡང་ད་ནི་མི་ཆམ་ཆིམ་རེ་རེ་ནི་ལ་ཨ་ཙི་རེ་ཕན་པས་ཟེར་བའི་འཕྲོ་ལས་སྣང་བ་གང་ཤར་སྦེ་རང་གི་རྒྱལ་ཁབ་ནང་གི་ནང་པ་གི་ཆོས་ཚུལ་བཞིན་དུ་ཡོད་མི་གི་བཀའ་དང་བསྟན་བཅོས་གླེགས་བམ་ལུ་མ་བལྟ། ཕྱི་མི་གི་ཕར་གཞན་གྱི་སྐད་ནང་ལུ་ཕབ་བཞག་བཞགཔ་འདི་ཨ་ནཱ་ལུ་ལྷག་ལྟ་ཡི་ལྟ་ཡི་གོ་ས་ཁར་སྐྱེ་ཡི་སྐྱེ་ཡི། འདི་ནང་ལས་སྒོམ་རྐྱབ་སྟེ་མནོ་བསམ་དྲན་ས་ཨ་ནི་སྦེ་འགྱོཝ་མས་ཟེར་སླབ་ཨིན། ད་ལྟོ་ནང་པ་སངས་རྒྱས་ཀྱི་དེ་ལས་ཆོས་བཤད་པའི་གི་ཞོར་ཁ་ལུ་བཤདཔ་འདྲཝ་ཅིག་འབད་ས་ཅིན་མི་སྡུག་པ་སྒོམ་ཟེར། མི་སྡུག་པ་སྒོམ་མི་འདི་ད་ལྟོ་ང་བཅས་ར་གི་སེམས་ཅན་ཡོད་ཚད་ཅིག་གི་རྒྱུད་ལུ་ཉོན་མོངས་པ་དུག་གསུམ་ཡོད། དུག་གསུམ་གྱི་ནང་ལས་ག་ཅི་ཤུགས་ཆེ་གོ་ཟེར་བ་ཅིན་ལྟ་བུ་ན་བུ་འདོད་ཆགས་ཆུ་ལྟར་ཁོལ་ཟེར། ཞེ་སྡང་འདི་ཁོ་སྐབས་སྐབས་མེ་བཟུམ་སྦེ་འབར་འོང་ནི་མ་གཏོགས་དུས་རྟག་པ་ན་བུ་སེམས་ཀྱི་རྒྱུད་ལུ་མི་སྡོད། འདོད་ཆགས་འདི་རྒྱུན་མི་ཆད་པར་ང་བཅས་ར་གི་སེམས་ཀྱི་རྒྱུད་ལུ་འཁྱིལ་ཏེ་སྡོདཔ་ཨིན། འདོད་ཆགས་ཀྱི་དབང་གིས་མགུ་རྨོངས་ཏེ་གིས་སྤྱིར་གྱིས་ང་བཅས་ར་གི་ཡུལ་ཡིད་དུ་འོང་བ་ལུ་ཆགས་ཏེ་ཅིག་གོ་འདོད་ཆགས་ཨིན། ལྷག་པར་དུ་སྐྱེས་པ་ཕོ་སྐྱེས་ཨིན་པ་ཅིན་བུད་མེད་བུད་མེད་ཨིན་པ་ཅིན་སྐྱེས་པ་ལུ་ཆགསཔ་ཨིན་པས། ཆགས་པའི་གནས་སྐབས་སུ་མཐར་ཐུག་གི་ཁོ་ར་སྟོང་ཉིད་རྟོགས་མི་དང་ཡི་དམ་གྱི་ལྷ་ཡི་སྣང་སྲིད་ལྷ་ཡི་རོལ་པར་ཤར་མི་དང་ཕྱད་པ་ཅིན་སྒོམ་བསྐྱེད་རིམ་ཡང་དག་པ་མེན། མེན་ས་ཅི་རུང་ད་ལྟོ་གནས་སྐབས་ཀྱི་ང་བཅས་ར་གི་ཞེན་པ་དེ་སྤང་བའི་ཆེད་དུ་མི་སྡུག་པ་ཟེར་སྒོམ་ནི་ཡོད། མི་སྡུག་པ་དེ་ག་དེ་སྦེ་སྒོམ་ནི་ཨིནམ་ཟེར་བ་འདྲཝ་ཅིག་འབད་ས་ཅིན་དཔེར་ན་རང་གི་ཆགས་པའི་ཡུལ་སྐྱེས་པ་བུད་མེད་ག་ཅི་ཨིན་རུང་འདྲ། འདི་གི་གཟུགས་ལུ་ཆགས་ཏེ་འོང་པའི་སྐབས་སུ་དང་པ་ར་གདོང་འདི་ཁྲ་ལམ་མེར་སྒོམ། དེ་ལས་འདི་གི་གདོང་འདི་ནང་ལས་སུ་ཧི་ན་ཆུང་ཀུ་ཅིག་ཐོན། ཏེ་ཧི་ན་འདི་སྦོམ་སུ་སོང་། དེ་ལས་གདོང་འདི་ག་ར་ཧོ་བ་བ་སོང་། ཧོ་བ་བ་སོང་མི་འདི་ཁ་ལས་དེ་ལས་འདི་ནང་ལས་སུ་རུས་ཏེ་རྣག་ཁྲག་ཐོན། དེ་ལས་ལུས་ཐམས་ཅད་རྣག་ཁྲག་གི་རང་བཞིན་དུ་གྱུར་པར་བསམ་སྟེ་འདི་སྒོམ་སྟེ་ར་སྡོད་པ་ཅིན་ཡུད་ཅིག་ཁ་ལས་འདི་ཁམས་ལོག་སི་སི་སྦེ་མཐོང་། དེ་ལས་གཟུགས་ག་ར་ཀེང་རུས། ཨིན་ཡང་ང་བཅས་ར་གི་ད་ལྟོ་ལུས་ཕྱི་པགས་ཀོ་དཔེར་ན་ཨ་ཝ་ཅིག་སྨན་རྩི་གིས་སྤུ་བཞག་དོ་བཟུམ་སྦེ་ཕྱི་པགས་ཀོ་འདི་ཧུམ་ཆི་ཆི་མཐོང་པ་མ་གཏོགས་འདི་ཁབ་ཆུང་ཀུ་ཅིག་གིས་བྲག་བལྟ་བ་ཅིན་ད་ལྟོ་ར་ཁྲག་ཐོན་འོང་། ཏེ་འདི་ཁ་ལས་ཕར་ཨ་ཙི་ལོང་བལྟ་བ་ཅིན་ཏེ་རུ་ཏོ་ཀེང་རུས་ཐོན་འོང་། འདི་ཁ་ལས་ལོང་བལྟ་བ་ཅིན་ནང་ན་རྒྱུ་མ་ནང་ཁྲོལ་ག་ར་ཆབ་གསང་ཐོན་འོང་། དུས་རྒྱུན་དུ་སྒོམ་སྟེ་གིས་འདི་ལུ་དམིགས་པ་བརྟན་པ་ཐོབ། ཕ་རོལ་པོའི་ལུས་མ་ཚད་རང་གི་ལུས་བཟུམ་ཅིག་ར་མི་སྡུག་པ་སྒོམ་ས་ཅི་རུང་རང་གི་ལུས་ཡང་རྣག་ཁྲག་གི་རང་བཞིན། ཨ་ནི་རྣག་ཁྲག་གི་རང་བཞིན་འདི་ལུ་སྒོམ་སྟེ་ཡུདཔ་ཅིག་ཁ་ལས་གནམ་མེད་ས་མེད་འདི་ལུ་ཁམས་ལོག་སྟེ་སྔོན་གྱི་འདི་ཚུ་མི་སྡུག་པ་སྒོམ་མི་ཚུ་གིས་རང་གི་ལུས་ལུ་ཞེ་སུན་ཏེ་གིས་བསད་བཅུག་པའི་ལོ་རྒྱུས་ཡོད། ཏེ་ཨ་ནི་འབད་བ་ཅིན་མི་གཙང་བ་ལུ་ཆགས་པ་འདི་ནམ་ཡང་མི་སྐྱེ་ཟེར་སླབ་ནི་ཨིན། ཨ་ནི་བཟུམ་སྦེ་ཕ་རོལ་པོ་ལུ་ཞེ་སྡང་སྐྱེ་བའི་སྐབས་སུ་ཡང་ཕ་རོལ་པོ་འདི་ག་ར་ཚེ་རབས་ཀྱི་ཕ་མ་ཨིན་པར་བསྒོམ། ལྷག་པར་དུ་རང་གི་རྒྱུད་ལུ་བྱམས་སྙིང་རྗེ་འདི་བསྟེན། དེ་ལྟ་བུ་གི་ཞེ་སྡང་འདི་ག་ཏེ་ལས་ཚུར་ཐོན་དོ་ག། ག་ལས་སྐྱེ་དོ་ག། ཞེ་སྡང་འདི་གིས་རང་གིས་རང་སྡུག་བསྔལ་མྱོང་། ད་ལྟོ་འཕྲལ་གྱི་གཟུགས་མ་བདེ། གདོང་གི་སྐྱ་འགྱུར། ཕྱི་དྲོ་གཉིད་མི་ལོག། རང་གིས་རང་འཚིག་ནི་མ་གཏོགས་ཕན་པ་ག་ནི་ཡང་མེད། སྒོམ་ཚུལ་ལེ་ཤ་ཡོད། ད་ལྟོ་དུས་ཚོད་ཚང་སོ་ནུག། དེ་མ་པ་ད་ལྟོ་སྐབས་སུ་བབ་པ་ཡང་མེན། ཞོར་ཁ་ལུ་དུས་ཚོད་ཡོད་པའི་སྐབས་ལུ་ཡ་ཙི་རེ་ཞོར་དུ་ཏེ་སླབ་ཟབ་ཨིན། ལ་ལུ་ཅིག་ལུ་མ་ཕན་རུང་ལ་ལུ་ཅིག་ཏེ་སེམས་ཀྱི་རྣམ་དཔྱོད་ཡོད་མི་ཚུ་ལུ་ག་དེ་འབད་རུང་དེ་གིས་ཕན་པ་སྲིད་འོང་། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། སྟོབས་ཀྱི་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་ཇི་བཞིན་བརྗོད་པ་དང་། བཟང་པོ་སྤྱོད་ཕྱིར་དེ་འདྲའི་ས། ཀུན་ནས་ཀུན་ཀྱང་བཟང་པོར་རེག་གྱུར།